ཡ་ལགས་སོ་ལགས། ད་ཁ་ཙ་གི་ཏེ་འཕྲོ་མཐུད་དེ་ཞུ་གེ་སྨོ་ཤིག་ལགས། ད་ནཱ་ལས་མར་ལུ་ད་ཁ་ཙ་ཨ་ཁུ་སྤྱི་དཔོན་འདི་གིས་ད་ཉིནམ་ད་རིས་ད་ཧོར་གྱི་རྟ་ནོར་ལུག་གསུམ་འདི་ཚུ་དེ་ལས་ཏེ་འཕྱོག་དགོ་ཟེར། ད་ཨ་ནི་གི་རྟ་ནོར་ལུག་གསུམ་འདི་ཚུ་འཕྱོག་ནི་གི་དོན་དག་ལུ་ཏེ་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་གི་བཀོད་རྒྱ་འདི་བཏང་ནི་གི་དོན་དག་ལུ་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ལྷ་དཀོན་མཆོག་གསུམ་ལ་གསོལ་བ་འདེབས། ཨ་ཁུ་ཅི་བསམ་འགྲུབ་པར་ཤོག་ཟེར་ཨིན་མས་ལགས། ད་ང་ལ་གསན་དང་དཔའ་རྟུལ་རྣམས་ཟེར་གླིང་གི་དཔའ་རྟུལ་ཆ་ཁྱབ་ཚུ་གསན་དང་གསུངམ་མས། ང་སྲིད་པ་ཆགས་པའི་མི་རྒན་ཨིན་ཟེར། དེ་ལས་ཏེ་གཏམ་དང་ཇོ་ཁོ་འདི་ཚུ་ལཱ་དང་བྱ་བ་ཕྱག་བཞེས་འདི་ཚུ་ཐིག་ཕབ་སྟེ་པད་སླབ་མི་གི་ཏེ་མི་ཅིག་ཏེ་ང་ཨིན་ཟེར། ད་ཧོར་གུར་དཀར་རྒྱལཔོ་འདི་དཔེ་འབད་བ་ཅིན་ཧོར་གུར་དཀར་རྒྱལཔོ་འདི་དེ་ལས་ཏེ་ཆུ་ནང་གི་འགྲིམ་པའི་གི་ཏེ་ཉ་བཟུམ་ཅིག་ཨིན་ཟེར། ད་ཆུ་ནང་གི་ཉ་འདི་སྲོག་གཅོད་མི་འདི་དཔོན་གེ་སར་རྒྱལཔོ་བཟུམ་ཅིག་ཨིན་ཟེར། དེ་འབདཝ་ད་ལུ་ཆུ་ནང་གི་ཉ་འདི་གིས་སྲོག་གཅོད་ཉ་འདི་བཟུང་དགོ་པ་ཅིན་ད་ཨ་ནི་ལྕགས་ཀྱུ་འདི་དགོ། ད་ཨ་ནི་གི་ལྕགས་ཀྱུ་གི་འཕྲུལ་འཁོར་བཀོལ་མི་འདི་བཟུམ་ཅིག་ཨ་ཁུ་ང་ཨིན་ཟེར། ཉ་བཟུང་མི་ངོ་མ་འདི་བསད་མི་འདི་དཔོན་གེ་སར་རྒྱལཔོ་ཨིན། དེ་འབདཝ་ད་ལུ་ཏེ་ཉ་གིས་བཟུངམ་ད་ལུ་སྒྲོ་བཟུམ་ཅིག་འབད་བ་ཅིན་སྒྲོ་ཨ་ནི་སྦེ་སྤར་དགོ་ཟེར། ཧིང་ཨ་ནི་སྦེ་བཙུགས་དགོ་ཟེར། ལྕགས་ཀྱུ་ལྐོག་མ་ཨ་ནི་སྦེ་བླུག་དགོ་ཟེར། ཨ་ནི་སྦེ་སྟོན་མི་གི་འདི་ཨ་ཁུ་ང་ཨིན་ཟེར་མས། ཨ་ནི་སྦེ་ང་གིས་ཇོ་ཁོ་བརྩམས། དཔོན་གེ་སར་རྒྱལ་པོའི་གི་ཕྱག་ལཱ་གནང་སྦེ་འབདཝ་ད་ལུ་དེ་ལས་ཏེ་ཧོར་གུར་དཀར་རྒྱལཔོ་བཟུམ་གྱི་ཆུ་ནང་གི་ཉ་བཟུམ་འདི་དེ་ལས་ཏེ་ཆུ་ནང་ལས་སྤང་ནང་ལུ་བཏོན་མི་ཟེར་མི་འདི་ཏེ་ག་གིས་ཏེ་ཧ་གོ་ས་ཨིན་ཟེར་སླབ་མས། ད་ཨིན་རུང་ར་དྲན་པ་མ་བཏོན་པ་ཅིན་ཟེར་སླབ་མས། ཆུ་ཆུང་ཀུ་ཆུང་ཀུ་ཆུང་ཀུ་འདི་ཚུ་ག་ར་གཅིག་ཁར་བསྡོམས་ཞིནམ་ལས་ཆུ་སྦོམ་འདི་ཐལ་ཏེ་གི་སྦེ་ག་ར་ཆུ་ཆུང་ཀུ་གཅིག་ཁར་འཛོམས་འོངམ་ད་ལུ་ཆུ་སྦོམ་ཐལ་ཏེ་གི་སྦེ་ཟམ་འདི་ཚུ་ཆུ་གིས་འབག་ནི་ཟེར་མི་གི་དེ་ལས་ཏེ་ལོ་རྒྱུས་ཡོད་ཟེར། ག་དེ་སྦེ་ཨིན་རུང་ར་དྲན་པ་བཏོན་དགོ་ཟེར་ལོ་རྒྱུས་མས། ཉིནམ་ད་རིས་ཀྱི་ཉིནམ་འདི་ལུ་ད་ང་བཅས་ཀྱི་ཧོར་གྱི་རྒྱལ་ཁབ་ནང་ཡོད་མི་གི་དེ་ལས་ཏེ་ཕྱིའི་རྒྱན་ཆ་རྟ་དང་ནོར་ར་དང་ལུག་འདི་ཚུ་ང་བཅས་གླིང་གིས་ལེན་ཚུགསཔ་སྦེ་ར་ལེན་ནི་ཨིན་ཟེར་ངེ་གི་ཁ་ཐུག་ལས་དེ་སྦེ་མནོ་བསམ་བཏངམ་ཨིན་པས་ཟེར། ད་ཨ་ནི་གི་ཧོར་གྱི་རྟ་དང་ལུག་དེ་ལས་ཏེ་རྟ་དང་ནོར་ར་དང་ལུག་གཡག་ག་ཅི་ར་ཡོད་ཟེར་ཅི་རུང་ར་ཨ་ནི་འདི་ཚུ་ང་བཅས་ཀྱིས་འཕྱོག་ཞིནམ་ལས་ཚུར་ལེན་ཞིནམ་ལས་གླིང་ལུ་དེ་གི་དེ་ལས་ཏེ་སྐྱེ་བོ་བགོ་བཤའ་འདི་ཚུ་སྤྲོད་གསོལ་རས་འདི་ཚུ་དེ་ལས་ཏེ་ག་དེ་སྦེ་གནང་ཚུགས་ག་ག་དེ་སྦེ་སྤྲོད་ཚུགས་ག་ཟེར་མི་གི་ཏེ་མནོ་བསམ་བཏངམ་ཨིན་པས་ཟེར། ད་དེ་ར་མ་ཚད་དམག་གི་འགྲོ་སྟངས་ཨིན་ཟེར་སླབ་མས། དམག་འདི་རང་གི་རྒྱལ་ཁམས་ནང་ལས་ཐོན་ཏེ་གི་སྦེ་རོགས་ཀྱི་རྒྱལ་ཁབ་ཀྱི་ས་གོ་ནང་ལྷོདཔ་ད་ལུ་དེ་ནང་གི་བཞེས་སྒོ་ཅིག་ཟ་རུང་དགྲ་གི་ཟས་འདི་ཟ་དགོ་ཟེར་སླབ་མས། ད་དགྲ་གི་ཟས་འདི་ཟ་དགྲ་གི་གོ་ལ་འདི་མ་གྱོན་པར་རང་གི་གཡུས་ཁ་ལས་རང་གི་རྒྱལ་ཁམས་ནང་ལས་ར་ཏེ་འབག་འོང་མི་འདི་ར་ཟ་སྡོད་པ་ཅིན་རང་གི་འདི་རྫོགས་པས་ཟེར་སླབ་ནི་ཡོད་ཟེར། དེ་འབད་ནི་འདི་གིས་ད་དམག་རོགས་ཀྱི་རྒྱལ་ཁམས་ནང་ལྷོད་པའི་སྒང་ལས་བཞེས་སྒོ་ཅིག་འབད་རུང་རོགས་ལས་འཕྱོག་ཟ། རོགས་ལས་བཅོམ་ཟ། དེ་ལས་ཏེ་གོ་ལ་ཅིག་འབད་རུང་ད་ཨ་ནི་སྦེ་འབད་དགོ་ཟེར། ད་ཨ་ནི་ང་རའི་གི་བསམ་འཆར་ཨིན་ཟེར། དེ་སྦེ་ར་ཨིན་ཟེར། ད་དེ་འབད་ནི་འདི་གིས་ཉིནམ་ད་རེས་ཧོར་གྱི་རྒྱལ་ཁབ་ནང་ཡོད་མི་གི་གཙོ་བོ་འདི་ཁོང་རྒྱལ་ཆེན་གསུམ་ཟེར་འདུག་པ་སྨོ། གུར་དཀར་གུར་ནག་གུར་སེར་ཟེར། ཨ་ནི་གི་དེ་ལས་ཏེ་ཡར་ཕུ་ལུ་དེ་ལས་ཏེ་རྒྱུ་ནོར་ལོངས་སྤྱོད་ག་ཅི་ལོ་མེན་པར་རྟ་དང་ལུག་ར་དང་ཨ་ནི་འདི་ཚུ་དེ་ལས་ཏེ་བསམ་གྱིས་མི་ཁྱབ་པ་སྦེ་འདུག་ཟེར། ད་དེ་འབད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ནང་འགྱོ་ཞིནམ་དེ་ལས་ཏེ་རྟ་ཡོད་རུང་རྟ་གི་གཏེར་ད་ཨ་ནི་སྦེ་རི་ཁ་ལས་མར་ལུ་གནམ་མེད་ས་མེད་སྦེ་ཡོད་དོ་མས་ཏེ། ད་ཨ་ནི་འདི་ཚུ་དེ་ལས་ཏེ་ཕུ་ཏེ་རྫོང་ནང་ཡོད་མི་གི་ནོར་གྱི་གཏེར། མདའ་ནང་ཡོད་མི་གི་རྟ་ཡི་གཏེར། དེ་ལས་ཏེ་བར་ན་ཡོད་མི་གི་ལུག་ཨ་ནི་འདི་ཚུ་ག་ར་ང་བཅས་ཀྱིས་ལེན་ཞིནམ་ལས་འབད་ཚུགས་པ་ཅིན་ཟེར། ད་ཨ་ནི་ལེན་ནི་གི་དོན་དག་ལུ་དེ་ལས་ང་བཅས་ག་ར་མནོ་བསམ་གཅིག་སྒྲིལ་གྱི་ཐོག་ལུ་སྦེ་ཏེ་ལཱ་འབད་བ་ཅིན་ཏེ་ང་བཅས་ཀྱིས་ལེན་མ་ཚུགས་པའི་མི་འཇམ་ཏོང་ཏོ་ཨིན་ཟེར་ང་རའི་གི་མནོ་བསམ་ཨ་ནི་སྦེ་བཏངམ་ཨིན་པས་ཟེར། ད་ང་ཨ་ཁུ་ངེ་གི་མནོ་བསམ་བཏང་ཐངས་ངེ་གི་ཇོ་ཁོ་འདི་བཟུམ་ཅིག་འབད་བ་ཅིན་ད་དེ་སྦེ་ཨིན་ཟེར་སླབ་པའི་ལོ་རྒྱུས་མས། ང་གིས་བཀོད་རྒྱ་ཅིག་བཏང་ཞིནམ་ལས་ཁྱེད་ཆ་ཁྱབ་ཀྱིས་དེ་སྦེ་འབད་དགོ་ཟེར། ད་ཁྱེད་ར་ཆ་ཁྱབ་སྦེ་ངེ་གི་བཀོད་རྒྱ་འདི་ལུ་ཉན་ཞིནམ་ལས་རང་རང་སོ་སོ་གི་ལཱ་དང་འགན་ཁུར་འདི་ཏེ་རང་རང་སོ་སོ་གིས་འཐུས་ཤོར་མེད་པར་སྦེ་ཚ་ཁ་ཚུདཔ་སྦེ་ དེ་ལས་འབད་དགོ་ཟེར། དེ་འབད་ནི་གི་དོན་དག་ལུ་དེ་ལས་ཏེ་གྲ་སྒྲིག་རྐྱབ་དགོ་སྨ་རེ་ཟེར། ད་གུར་དཀར་ཨིན་པས་དཔོན། དེ་ལས་གུར་ནག་ཨིན་པས། དེ་ལས་ཏེ་གུར་སེར་ཟེར་ཨ་ནི་གསུམ་གྱི་དེ་ལས་ཏེ་རྟ་བཞག་ས་གི་ཁག་མ་འདྲཝ་མ་འདྲཝ་སྦེ་ལུང་ཆེན་མ་འདྲཝ་ལེ་ཤ་འདུག་ཟེར་ཨིན་པས། ད་དེ་ལས་ཏེ་ར་མ་ཚད་དམིགས་བསལ་སྦེ་ར་དེ་ལས་ཏེ་ནང་མར་ལེབ་ཆེན་གཡས་ཟེར་མི་འདི་གི་ཁ་ཐུག་ལུ་དེ་ལས་ཏེ་ཐང་དང་ནང་མ་གཤོང་ཐང་དེ་ལས་ཏེ་ནགས་ཚལ་གཤོང་ཨ་ནི་བཟུམ་སྦེ་ཏེ་འདྲེས་ཏེ་ཡོད་མི་གི་དེ་ལས་ཏེ་བྱག་དང་ཆུ་ཨ་ནི་སྦེ་ཁ་འཐབ་སའི་ས་གོ་ནང་ལམ་འདི་ཚུ་ཨ་ནེམ་འགྱོཝ་མས། ཨ་ནི་འདི་ནང་རྒྱལ་འགྱོཝ་ད་ལུ་དཔོན་གུར་དཀར་རྒྱལ་པོའི་གི་རྟ་ཁ་ཨ་ནི་བཞག་སའི་གི་རྟ་རིགས་འདུག་ཟེར་སླབ་མས། ད་གནམ་མེད་ས་མེད་སྦོམ་སྦེ་ཡོད་ཟེར་སླབ་མས། ཏེ་རི་ཁ་གི་རྟ་རི་རྟ་འདི་ཚུ་ཏེ་ཁོང་གིས་སྲུང་བཏུལ་ཨ་ནི་སྦེ་ཡོད་དོ་མས། དེ་ལས་ཏེ་དེ་ནང་ལུ་ཨ་ནི་གུར་དཀར་རྒྱལ་པོའི་གི་རྟ་འདི་ཚུ་སྲུང་མི་གི་དེ་ནང་གི་དཔོན་བཟུམ་སྦེ་རྟ་དཔོན་ཏེ་གནམ་ལྷ་དཔའ་བོ་ཟེར་མི་འདི་ཏེ་ཨ་ནི་སྦེ་ཡོད་ཟེར། ད་དེ་ཁོ་ཡང་དེ་ལས་ཏེ་ཧོར་གྱི་དེ་ལས་ཏེ་བ་དུར་ཤན་པ་ཡོད་ན་མེད་ན་ཨིན། ཨ་ནི་ཐབས་དང་གནས་སྐབས་ཀྱི་ཐོག་ལས་སྦེ་རིག་པ་བསྒྲིམས་ཏེ་གི་སྦེ་འབད་མ་ཚུགས་པ་ཅིན་དེ་ལས་ཏེ་ཁོ་གིས་ཚུར་བལྟ་སྟེ་གི་སྦེ་དེ་ལས་ཏེ་ཧོར་གྱི་གླིང་གི་དཔའ་བརྟུལ་དང་དམག་འདི་ཚུ་ཆག་གྲུམ་བཟོ་ནི་ཉེན་ཁ་ཡོད་ཟེར། ད་ཨ་ནི་འབད་ནི་འདི་གིས་ཁོ་བདུད་བཏུལ་འདི་གླིང་གེ་སར་རྒྱལཔོ་གིས་ཁ་ཙ་ཁ་ཉིནམ་ཕྱག་བྲིས་ནང་ལུ་གནང་དོ་སྨོ་ལགས། ཨ་ནི་བཟུམ་སྦེ་ཁོ་གནམ་ལྷ་དཔའ་བོ་འདི་དེ་ནི་གི་བདུད་ནི་གི་བདུད་བཏུལ་འདི་གླིང་གེ་སར་རྒྱལཔོ་ཁོ་རའི་གི་ཕྱག་བྲིས་ནང་གནང་དོ་བཟུམ་སྦེ་ཨ་ནི་བཏུལ་བ་ལུ་དཔའ་བོ་སེང་སྟག་ཨ་དོམ་ཏེ་ཁོ་བདུད་ནི་གི་སྐལ་བ་འདི་ཁྱོད་ར་ལུ་འདུག། དེ་ལས་ཁྱོད་འགྱོ་ནི་ཨིན་ཟེར། དཔའ་བོ་སེང་སྟག་ཨ་དོམ་འདི། དེ་གིས་ཁྱོད་ཀྱི་ཆ་རོགས་སྦེ་ཏེ་གླིང་གི་དཔའ་བརྟུལ་གུང་པ་ཟེར་མི་འདི་སོང་ཟེར། གུང་པ་ཁྲ་ལྕགས་ཟེར་མི་སོང་ཟེར། ད་དེ་ལས་ནར་མ་ལེབ་ཆུང་ཨ་ནི་གི་ཟུར་ཁ་ལུ་དེ་ལས་ཏེ་གུར་སེར་རྒྱལ་པོའི་གི་རྟ་ཁ་ཨ་ནཱ་འདུག་ཟེར། ད་དེ་ནང་ལས་ཕར་ལམ་འདི་ནང་ལས་ཕར་འགྱོཝ་ད་ལུ་དེ་ལས་དོ་རུང་ནགས་ཟུར་ཟེར་ཏེ་ནགས་ཚལ་ཅིག་འདུག། ཨ་ནི་གི་ནང་ལས་ཕར་འགྱོཝ་ད་ལུ་ཕྱོགས་ལྷུང་རིང་མོ་ཟེར་མི་འདི་ནང་ལུ་གུར་ནག་རྒྱལ་པོའི་གི་ཏེ་རྟ་ཁ་འདི་ད་ཨ་ནི་སྦེ་འདུག་ཟེར། ད་དུས་ཚོད་ཏེ་ད་གཏན་ལ་ཕབ། དེ་ལས་ཏེ་ལེན་ནི་གི་དུས་ཚོད་ནང་ལྷོད་པས་ཟེར། ད་དུས་ཚོད་ནང་ལམ་འདི་བདའ་སྟེ་ཕོ་རྒོད་པོ་ཕོ་དྲག་དྲགམ་ཕོ་དཔའ་བོ་འདི་ཚུ་གིས་མ་གཏོགས་ཅིག་ལུ་དེ་ལས་ཏེ་ལམ་ཡང་ཐག་མི་ཚུགས། ལམ་ཡང་ཕུད་ཚུགས་པ་ལཱ་ཁག་ཨིན། དེ་ལས་འདི་དང་བསྟུན་ཏེ་སྦེ་གི་ཕར་ལཱ་ཁག་ཚུགས་པ་ལཱ་ཁག་ཨིན། དེ་འབད་ནི་འདི་གིས་དེ་གི་རྟ་ཁ་ལེན་ནི་གི་དོན་དག་ལུ་རྒོད་ཐག་ཆོད་ཕོ་དཔའ་བོ་འདན་མ་བྱང་ཁྲ་དང་རོང་ཚ་དམར་ལེབ་ཨ་ནི་ཁྱེད་གཉིས་སོང་ཟེར། ད་དེ་ལས་ཏེ་རང་རང་སོ་སོ་གི་རྟ་ལུ་སྒ་ཆས་གྲ་སྒྲིག་སྦེ་རང་རང་སོ་སོ་གི་དེ་ལས་ཏེ་རྟ་ཁ་འདི་ཚུ་ལེན་ནི་གི་དོན་དག་ལུ་སོང་ཟེར། ད་དེ་ལས་ཏེ་ཕུ་གསུམ་ནགས་སྤང་དགུང་འཛོམས་ཟེར་ཏེ་ཕུ་ལུ་དེ་ལས་ཏེ་སྤང་ནགས་ཚལ་ཨ་ནི་བཟུམ་གྱི་ནང་གི་མཚམས་ལས་ཕར་ལུ་དེ་ལས་ཏེ་ས་གོ་འདི་བཟུམ་ཅིག་འབད་བ་ཅིན་ཧོར་གྱི་སྲིད་པའི་བྱེའུ་ཆུང་ཕྱོགས་ལྷུང་ཟེར་སླབ་ཨིན་ཟེར་མས། ཨ་ནི་ནང་ལུ་ཧོར་གྱི་ནོར་གྱི་ཁ་ཡོད་ཟེར་མས། ནོར་གྱི་གླ་བཟུམ་སྦེ་གནམ་མེད་ས་མེད་ཡོད་དོ་མས། ཨ་ནི་ནང་ལུ་དེ་ལས་ཏེ་ནོར་འདི་ཚུ་མར་ལེན་ནི་གི་དོན་དག་ལུ་དེ་ལས་ཏེ་དེ་ནང་ལུ་ད་ནོར་ཡོད་པ་ཅིན་ནོར་མེན་ཤ་ཡོད་དོ་མས། ཏེ་ཤ་ཚུ་ཤ་ཨ་ནི་འདི་ཚུ་ར་ཏེ་ལེན་ནི་གི་དོན་དག་ལུ་དེ་ལས་ཏེ་དགའ་བདེ་ཆོས་སྐྱོང་བེར་ནག་ཨ་ནི་སོང་ཟེར། དགའ་བདེ་སོང་ཟེར། ད་དགའ་བདེ་འདི་གཅིག་ཁར་ལུ་ཏེ་གླིང་འོང་པའི་ཨ་ནུ་དཔའ་སེང་ཟེར་མི་འདི་ཁྱོད་ཕེབས་ཟེར་ཏེ་གོ་ཟེར་ཅི་ཨིན་གླིང་གི། ད་དེ་ལས་ཏེ་ཧོར་གྱི་ཐང་དམར་བཞིའི་ཁུ་སུ་ཟེར་མི་འདི་ནང་ལུ་ཏེ་ལུག་ཡོད་ཟེར་མས། ཧོར་གྱི་ལུག་གི་ས་གོ་ཨ་ནི་ནང་ལུ་དེ་ལས་ཏེ་གདོང་བཙན་སྣང་ངུ་ཨ་དཔལ་ཟེར་མི་འདི་དང་དེ་ལས་ཏེ་སྤྲང་ཕྲུག་སོ་མ་བཛྲ་ཟེར་ཁྱེད་གཉིས་སོང་ཟེར། ཏེ་ཁྱེད་ཀྱིས་ཨ་ནི་ཧོར་གྱི་ལུག་འདི་ཚུ་དེ་ལས་ཏེ་བདའ་འོང་བཟུམ་གྱི་དེ་ལས་ཨ་ནི་སྦེ་རྩིས་རྐྱབ་དགོ་ཟེར། ད་དེ་ལས་ཏེ་ཧོར་གྱི་གངས་དཀར་དཔའ་ལོ་ཟེར་མི་འདི་གི་གཡའ་རི་ཨིན་དོ་མས། ཨ་ནི་གི་ནང་ན་ལུ་དེ་ལས་ཏེ་ཧོར་གྱི་ར་ཡོད་ཟེར་སླབ་མས། ར་ཨ་ནི་ནང་ལུ་ར་འཚོ་མི་གི་ནང་ལུ་ཧོར་མོ་སྤུན་གསུམ་ཟེར་ཏེ་ཧོར་གྱི་ཧོར་མོ་སྤུན་གསུམ་ཟེར་ཨམ་སྲུ་སྤུན་གསུམ་འབད་མི་ཅིག་ཡོད་ཟེར་སླབ་མས། ཨ་ནི་འདི་ནང་ལུ་ཁུ་སིམ་སིམ་སྦེ་དེ་ལས་ཏེ་འགྱོ་དགོ་པའི་གི་ལོ་རྒྱུས་ཨིན་པས། ད་ཨ་ནི་ནང་ལུ་དེ་ལས་ཏེ་དེ་གཏན་ལ་ཕབ་ནི་གི་དོན་དག་ལུ་ཨ་ཁུ་ཁྲོ་ཐུང་སོང་ཟེར། ད་ཨ་ནི་ཧོར་གྱི་ར་འདི་ཚུ་དེ་ལས་ཏེ་ཕབ་སྟེ་གི་སྦེ་འབག་ཤོག་ཟེར། ད་དེ་ལས་ཁྱེད་ད་མདོར་བསྡུ་བ་ཅིན་ད་ཁྱེད་དཔའ་བརྟུལ་སྟག་དང་གཟིག་བཟུམ་ཁྱེད་ཆ་ཁྱབ་རང་རང་སོ་སོ་གི་ཏེ་རང་རང་སོ་སོ་གི་ཁས་ལེན་ང་ཨ་ནི་སྦེ་འབད་ནི་ང་ཨ་ནི་སྦེ་བླུག་ནི་ཟེར་ཁྱེད་ར་གི་ཁས་ལེན་ལས་འདི་མེད་ཟེར་མས། ཨིན་ཟེར་ཅི་རུང་ར་དོན་ཁག་ཆེ་བའི་གི་དུས་ཚོད་འདི་ནང་ལུ་ཁྱེད་ར་ཆ་ཁྱབ་ཀྱིས་ཁས་ལེན་འབད་དོ་བཟུམ་སྦེ་ལྷག་སྦེ་ད་རིས་ང་གིས་བཀོད་རྒྱ་བཏང་མི་འདི་ལུ་ཉན་ཞིན་ན་སྦེ་ང་གིས་བཀོད་རྒྱ་བཏང་མི་འདི་སེམས་ཁར་བཞག་ཞིན་ན་སྦེ་ཁྱེད་ཆ་ཁྱབ་ཀྱིས་ ལཱ་དང་བྱ་བ་འདི་ཚུ་ཨ་ནི་སྦེ་སྒྲུབ་བཟུམ་ཅིག་འབད་བ་ཅིན་རང་རང་སོ་སོ་གིས་ཁས་བླངས་ཏེ་གི་སྦེ་འབད་མི་འདི་བ་ལྷགཔ་ཅིག་སྦེ་འབད་ཚུགསཔ་སྦེ་འབད་དགོ་ཟེར། ད་ཨ་ནི་ང་མི་རྒན་ང་དེ་ལས་ཏེ་ཨ་ཁུ་ངེ་གི་མི་རྒན་ཤོས་ངེ་གི་བསླབ་བྱ་ངེ་གི་བསྐུལ་བྱ་འདི་ལུ་ཁྱེད་ཀྱིས་ཉནམ་བཟུམ་ཅིག་འབད་བ་ཅིན་ཏེ་མ་པ་འདི་བརྒྱ་ཆ་བརྒྱ་སྦེ་ཏེ་དྲུང་ཟེར་ང་གིས་སླབ་ནི་མེད་ཟེར་སླབ་མས། དེ་འབདཝ་ད་ལུ་ང་རའི་གི་སེམས་ཀྱི་མནོ་ཐངས་དང་གླིང་གེ་སར་རྒྱལ་པོའི་གི་ཐུགས་བཞེད་དང་བསྟུན་ཏེ་གི་སྦེ་དེ་ལས་ད་ང་གིས་ཨ་ནི་སྦེ་ཁྱེད་ཆ་ཁྱབ་ལུ་དེ་ལས་ཏེ་བསྐུལ་བྱ་བཏང་མི་ཨིན་ཟེར། དེ་འབད་ནི་འདི་གིས་ཁྱེད་ཕར་བྱེས་བྱེས་པ་འགྱོ་མི་འདི་ཚུ་གིས་ཚ་ཁ་ཚུདཔ་སྦེ་ར་འཐུས་ཤོར་མེད་པར་ར་འབད་དགོ་སྨ་རེ་ཟེར། ད་དེ་ལས་ཏེ་ཁྱེད་དགྲ་ཁྲོམ་ག་ར་ཕར་འགྱོ་སྡོད་པ་གིས་མི་བཏུབ། ནཱ་དམག་གི་སྒར་ནང་ལུ་ཏེ་དམག་གི་འགོ་འཛིན་འབད་མི་འདི་ལུ་དགོ་ཟེར། ད་ཨ་ནི་འདི་ལུ་ཏེ་ནཱ་ལུ་ག་སྡོད་ནི་སྨོ་ཟེར་བ་ཅིན་ག་བཞུགས་ནི་སྨོ་ཟེར་བ་ཅིན་ད་དམག་གི་དེ་ནང་ལུ་ཏེ་ང་བཅས་ར་གི་ད་རེས་གེ་སར་རྒྱལཔོ་མེད་པའི་གི་ཤུལ་ལས་ང་བཅས་ར་གི་དཔོན་འདི་ཏེ་སྲས་དགྲ་ལྷ་རྩེ་རྒྱལ་ཨིན། ཁྱོད་ར་དེ་ནང་ལུ་བཞུགས་དགོ་ཟེར། ཁྲི་དཔོན་དགྲ་ལྷ་རྩེ་རྒྱལ་ཅིག་ཁྱོད་བཞུགས་ནི་ཟེར་སླབ་མས། དེ་ལས་ད་གླིང་གི་དཔོན་ཨིན་མས་ཏེ་སྨོ། གསེར་པའི་ཉི་འབུམ་དར་ཡག་ཟེར་མི་འདི་ཨ་ནི་ཁྱོད་བཞུགས་ཟེར་སླབ་མས། དེ་ལས་མུ་སྤྱང་རིན་ཆེན་དར་ལུ་ཟེར་མི་འདི་ཁོ་ཡང་དཔོན་ཨིན། གླིང་གི་སྲས་ཅིག་ཨིན། ཁྱོད་བཞུགས་ཟེར། ད་འདི་དང་གཅིག་ཁར་ལུ་དཔའ་བརྟུལ་གྱི་གྲལ་ཁ་ལས་དཔའ་མོ་ཨ་སྟག་ཀླུ་མོ། ད་ཨ་ནི་བྱང་གི་དཔའ་མོ་ཨ་སྟག་ཀླུ་མོ་ཟེར་ནི་མོ་ཨམ་སྲུ་ཨིན་སྨོ། ཁྱོད་བཞུགས་ཟེར་སླབ་མས། དེ་ལས་འདི་དང་གཅིག་ཁར་ལུ་ང་ར་ཨ་ཁུ་ག་ནི་གོམ་པ་སྤྱི་དཔོན་ང་ར་སྡོད་ནི་ཨིན་ཟེར་ཞུ་ནི། ད་གླུ་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལ་འགྲེལ་བ་མེད་ཟེར་ཨ་ནི་སྦེ་ཁོ་གིས་བསྐུལ་བྱ་འདི་ཚུ་བཏང་འབདཝ་ད་ལུ་ཏེ་དེ་ནང་ཡོད་མི་གི་དཔོན་སྲས་ཨིན་རུང་བློན་པོ་ཨིན་རུང་དཔའ་བརྟུལ་ག་ར་གིས་ཨ་ཁུ་སྤྱི་དཔོན་གྱིས་གསུངས་མི་འདི་ལུ་དེ་ལས་ཆ་བཞག་སྟེ་གི་སྦེ་དེ་ལས་ཨ་ནི་སྦེ་གྲ་སྒྲིག་རྐྱབ་སྡོད་ཅི་ཟེར་སླབ་མས། ད་དེ་ཚེ་ད་ཨ་ནི་སྦེ་ཁོ་གིས་བསྐུལ་བྱ་བཏངམ་ད་ལུ་དེ་ལས་ཏེ་ག་ར་རང་རང་སོ་སོ་གིས་གྲ་སྒྲིག་རྐྱབ་སྦེ་སྡོད་པའི་ཤུལ་ད་ཨ་ནི་གི་ནངས་པ་གནམ་མ་གནམ་ལས་ར་ཧ་སག་སྟེ་གི་སྦེ་ཧོར་གྱིས་མ་ཚོར་བར་ཧོར་གྱི་སྒར་ནང་ལས་ག་གིས་མ་ཤེས་པར་དྲོ་པ་གནམ་མ་གནམ་ལས་ར་དེ་ལས་ཏེ་ཕྱི་རུ་ར་ཐོན་ཏེ་གི་སྦེ་དེ་ལས་ཏེ་གླིང་གི་དཔའ་བརྟུལ་ཆ་ཁྱབ་ཀྱིས་རང་རང་སོ་སོ་གི་འོག་ལས་དེ་ལས་ཏེ་རྟ་གི་ཞོན་མི་གི་དམག་10་ཐམ་ད་ཨ་ནི་སྦེ་དེ་ལས་གཞན་མི་གིས་འཁྱིད་དགོ་མི་འདི་ཚུ་འཁྱིད་སྦེ་དེ་ལས་ཏེ་ཁུ་སིམ་སི་སྦེ་ཤར་ཤར་གྱི་སྦེ་ཏེ་གླིང་གི་སྒར་ནང་ལས་སྦེ་ད་ཨ་ནི་སྦེ་ཐོན་ཏེ་སོང་ཡི་ཟེར་ཨིན་པས། ད་དེ་གི་སྐབས་ལུ་ཏེ་ཧོར་གྱི་ཏེ་རྟ་ནོར་ལུག་གསུམ་འདི་ཚུ་ཡོད་པའི་གི་དེ་ལས་ཏེ་ས་ཆ་ཏེ་ལམ་རྒྱ་གྲམ་ཅིག་འདུག་ཟེར་མས། ལམ་ཁ་བཞི་ཅིག། ད་ཨ་ནི་ནང་ལྷོད་པའི་སྒང་ལས་ཨ་ནཱ་ཚུན་ཚོད་ནང་འཁོད་ལུ་ལམ་འདི་ཏེ་གཅིག་ར་ཨིན་མས་ཟེར་མས། ད་ཨ་ནི་ནང་ལྷོད་པའི་སྒང་ལས་ད་དེ་ལས་ཏེ་རྟ་འབད་སར་འགྱོ་ནི་ལུག་འབད་སར་འགྱོ་ནི་ར་འབད་སར་འགྱོ་ནི་དེ་ལས་ཏེ་ནོར་འབད་སར་འགྱོ་ནི་གི་ལམ་རྒྱ་གྲམ་ཁ་བཀྲབ་སྟེ་གི་སྦེ་སོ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 ་སྦེ་ཨིན་པས་ཟེར་ཨིན་པས། ད་ཨ་ནི་ནང་ལྷོད་པའི་སྒང་ལས་ད་ཨ་ཁུ་སྤྱི་དཔོན་གྱིས་བསྐུལ་བྱ་བཏང་དོ་བཟུམ་སྦེ་ར་རང་རང་སོ་སོ་གི་ས་གོ་ནང་དེ་ལས་ཏེ་རང་གིས་རང་རང་སོ་སོ་གི་དམག་འདི་ཚུ་འཁྱིད་སྦེ་དེ་ལས་ཏེ་ཁ་བཀྲམ་སྟེ་གི་སྦེ་དེ་སྦེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཧོར་གྱི་རྒྱལ་ཆེན་གསུམ་གྱི་རྟ་ཁ་ཏེ་ལུང་པ་གསུམ་ནང་ལུ་མ་ཤོང་པའི་གནམ་མེད་ས་མེད་སྦེ་འདུག་ཟེར་ཨིན་པས། ད་དེ་འབད་ནི་འདི་གིས་དཔའ་བརྟུལ་འདི་ཚུ་ཡང་དེ་ལས་ཏེ་ཡར་ལྷོདཔ་ད་དོ་རུང་དེ་ལས་ཨ་ཙི་ཅིག་མགུ་ཤོར་ཅ་ཀོ་ཐོན་ཡི་ཟེར་ཨིན་པས། ད་ག་དེ་སྦེ་ཨིན་རུང་ཏེ་འདན་མ་གླིང་གི་བློན་ཆེན་བཀའ་བློན་འདན་མ་བྱང་ཁྲ་འདི་ཏེ་གུར་སེར་གྱི་རྟ་ཁ་འགེམས་ཏེ་སོང་ཡི་ཟེར་མས། ཏེ་རོང་ཚ་འདི་དེ་ལས་ཏེ་གུར་ནག་གི་རྟ་ཁ་འགེམས་ཏེ་གི་སྦེ་སོང་། ཏེ་དེ་ལས་ཏེ་དཔའ་ལ་དང་གུང་པ་གཉིས་འདི་མར་ལས་ཨ་ཁུ་སྤྱི་དཔོན་གྱི་བསྐུལ་བྱ་ལྟར་དུ་སྦེ་གི་ར་གུར་དཀར་གྱི་རྟ་ཁ་འགེམས་ཏེ་གི་སྦེ་སོང་པས། ད་དེ་ལས་ཏེ་ཧོར་གྱི་བླ་ཆེན་ནང་མ་ཁུ་ཟུར་ཟེར་མི་འདི་ནང་ལུ་ཏེ་རང་རང་སོ་སོ་ཏེ་རང་རང་སོ་སོ་གི་ལཱ་འདི་ཚུ་ཚར། རྟ་དང་ག་ཅི་ར་ཨིན་ཟེར་ཅི་རུང་ར་ཨ་ནི་རང་རང་སོ་སོ་གི་སྐྱེ་བོ་འདི་ཚུ་རང་རང་སོ་སོ་གིས་ལེན་ཏེ་གི་སྦེ་དེ་ལས་འབག་འོང་ཞིནམ་ལས་ཏེ་ད་ཨ་ནི་འཛོམས་ས་ཅིག་ཧོར་གྱི་དེ་ལས་བླ་ཆེན་ནང་མ་ཁུ་ཟུར་ཟེར་མི་ཨ་ནི་གི་ཟུར་ཁ་ལུ་ད་ཨ་ནི་ནང་ལུ་འཛོམས་ཏེ་སྦེ་ད་ཨ་ནི་ལུ་འཛོམས་ཞིནམ་ལས་ག་ར་གཅིག་ཁར་འགྱོ་ནི་སྦེ་ཏེ་དུས་བཏབ་འདི་ཨ་ནི་སྦེ་བཟོ་བཞག་ཅི་ཟེར་ཨིན་པས། ད་དེ་ལས་ཏེ་རང་རང་སོ་སོ་དེ་ལས་ཏེ་བགོ་བཀྲམ་འབད་དེ་གི་སྦེ་ད་ཨ་ནི་སྦེ་དེ་ལས་འགྱོ་ཡི་ཟེར་ཨིན་པས། ད་ཨ་ནི་སྦེ་དེ་ཚེ་ཁོང་ཨ་ནི་སྦེ་འགྱོ་འགོ་བརྩམས། ད་ཨ་ནི་སྦེ་འགྱོ་ཡི་གི་ཕྱི་རུ་ཏེ་ཧོར་གུར་དཀར་རྒྱལ་པོའི་གི་བློན་པོ་ཡོད་ན་མེད་ན་དེ་ལས་ཏེ་ཨ་ནི་ཆིབས་འཚོ་མི་གི་དཔོན་ཆིབས་དཔོན་མས་ཏེ། ཨ་ནི་གི་ཨ་ནམ་རྒྱལ་པོ་ཟེར་མི་དཔོན་ཡ་མེད་ཨ་ནམ་དཔའ་བོ་ཨ་ནི་འདི་ལུ་ཏེ་གླིང་གི་དཔའ་བརྟུལ་འདི་ཚུ་ནངས་པ་ཡར་འོང་ནི་ཨིན་མས་ཟེར་གྱི་དེ་ཚེ་ཕྱི་རུ་དེ་ཚེ་གི་ནུབ་མོ་ཁོ་གཉིས་ཀྱི་རྨི་ལམ་འདི་ནང་ལུ་རྨི་ལམ་གནམ་མེད་ས་མེད་རྨི་ལམ་འཚུབ་སྟེ་གི་སྦེ་ཁོ་རྨི་ལམ་ལེགས་ཤོམ་ཅིག་རྩ་དང་སྤུ་ལས་ར་མ་མཐོང་ཟེར་མི་ཁོ་གི་ཕྱི་ལྟས་བཟུམ་ཅིག་ཤར་ཏེ་གི་སྦེ་རྨི་ལམ་གྱི་ནང་ན་ལུ་ཤི་ནི་གི། ད་ཨ་ནི་འབད་ཞིནམ་ལས་དྲོ་པ་ལོངམ་ད་ཁོ་ར་དེ་ལས་གནམ་མེད་ས་མེད་སེམས་ཁ་ལུ་དོགས་པ་བཙུགས། དེ་ལས་ཏེ་ ཤི་ནི་གི་རྨི་ལམ་རྨི་ལམ་མ་པ་ལས་ར་མ་བཟང་པས་ཞིནམ་ལས་ཏེ་དྲོ་པ་ཉིམ་ཤརཝ་ད་ལུ་དེ་ལས་ཏེ་རྟ་འདི་ཚུ་རྟ་སྤྱིར་བཏང་མེན་པར་དེ་ལས་ཏེ་རྟ་ཡོད་ན་མེད་ན་འདི་ཚུ་བཅོ། དེ་ལས་ཏེ་ཁོ་རའི་གི་ཕྱག་ཞུ་མི་འདི་ཚུ་དེ་ལས་འོག་ལས་ཀྱི་ཨ་དྲུང་བཟུམ་འདི་ཚུ་ཚུར་བཀུག་སྦེ་འབད་ཞིནམ་ཏེ་ཁོ་རའི་གི་རྟ་རགས་པ་ཁྲོ་དམར་ཟེར་མི་ཅིག་འདུག་མས། ཨ་ནི་ཁ་ལུ་ཞོན་སྦེ་འབད་ཞིནམ་ཏེ་དེ་ཁ་ལུ་སྒ་རྐྱབ། འཁོར་གསུམ་འདི་ཚུ་རལ་གྲི་འདི་ཚུ་ཏེ་བཏོན་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་ཕྱག་ཞུ་མི་འདི་ཚུ་ལུ་ཏེ་དེ་སྦེ་ཁོ་གིས་དེ་ལས་ཏེ་ལོ་རྒྱུས་ཅིག་དེ་སྦེ་སླབ་ཅི་ཟེར་མས། ད་མདང་ཕྱི་རུ་ང་ངེ་གི་རྨི་ལམ་འདི་ལུ་བརྟག་ཞིབ་དཔྱད་པ་ཅིན་རྩ་དང་སྤུ་ལས་ར་ཏེ་ལེགས་ཤོམ་ཅིག་འོང་ནི་གི་གཉིད་ལམ་ཅིག་རྩ་དང་སྤུ་ལས་ར་མ་མཐོང་། ད་རེས་དགྲ་རྐྱངམ་ཅིག་འོང་ནི་གི་དེ་ལས་ཏེ་ལྟས་ངན་ཅིག་སྟབས་མ་བདེཝ་ཅིག་འོང་ནི་ཅིག་ཨིན་ར་ཨིན་ཟེར། ད་ག་དེམ་ཅིག་སྦེ་མདང་ཕྱི་རུ་གི་ང་རའི་གི་གཉིད་ལམ་འདི་ལུ་བརྟག་ཞིབ་དཔྱད་བལྟ་བ་ཅིན་དགྲ་རྐྱངམ་ཅིག་མ་འོང་མ་ཤེས། འོང་པ་ཅིན་འདི་ད་ང་མི་སྦེ་འདི་རྩ་དང་སྤུ་ལས་ར་མི་སྡོད་མས། ང་ཤི་ར་ཤི་ནི་ཨིན་པས་ཟེར། ད་ཁྱེད་ཆ་ཁྱབ་ཀྱིས་ག་དེམ་ཅིག་སྦེ་དེ་ལས་ཏེ་ང་མ་སྡོདཔ་བཟུམ་ཅིག་འབད་བ་ཅིན་ད་ཁྱེད་ཆ་ཁྱབ་ཀྱིས་ཚ་ངེས་བརྟན་སོང་ཞིནམ་ལས་དཔོན་གུར་དཀར་རྒྱལ་པོ་ལུ་ཏེ་ང་གིས་ཞུ་ནི་གི་དེ་ལས་ཏེ་ཁ་ཏ་ང་གིས་ཞུ་ནི་གི་གཏམ་ལོ་རྒྱུས་གཏམ་ཚིག་གསུམ་ཏེ་དེ་སྦེ་ཡོད་ཟེར་གྱི་ཞུ་དེས་ཟེར་མི་གི་ཁྱེད་ཆ་ཁྱབ་ཀྱིས་དཔོན་གུར་དཀར་རྒྱལ་པོ་ལུ་ཞུ་དགོ་སྨ་རེ་ཟེར་ཞིནམ་ཏེ་ཁོ་གིས་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས། ཨ་ཡན་རྒྱལ་པོའི་དགྲ་ལྷ་ཁྱོད། མ་ཡན་རྒྱལ་པོའི་ཟོ་དོར་ཁྱོད། མགར་རི་ནག་མོ་རྐང་གཅིག་ཁྱོད། ཤན་པའི་ང་ཡང་སྤུན་བདུན་ཁྱོད་ཟེར་ཏེ་ཁོ་ཧོར་གྱི་ལྷ་འདི་ཚུ་ལུ་གསོལཝ་བཏབ་ཨིན་པས། ད་ད་རེས་ངེ་གི་རྒྱབ་དང་དཔུང་གཉེན་མཛོད་ཟེར། ད་ཁྱེད་ཆ་ཁྱབ་ང་ལུ་ཉན་ཟེར་སླབ་མས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནཱ་ལེབ་ཆེན་གཡས་ཀྱི་ཟུར་ཁ་ལུ་ཏེ་ང་བཅས་ཀྱི་ཏེ་ཧོར་གྱི་རྟ་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་ཁོ་འདི་ཚུ་གི་དེ་ལས་ཏེ་ས་གོ་ད་རྟེའུ་ཆུང་འདི་ཚུ་སྦྲུལ་ངོམ་སའི་གི་ས་གོ་ཨིན་ཟེར་སླབ་མས། དེ་ལས་ཏེ་རྟ་གི་གཏེར་ཁ་ཨ་ནི་སྦེ་སྡོད་སའི་གི་དག་སའི་གི་ས་གོ་ནང་ཨིན་ཟེར་སླབ་མས། ད་ཧོ་གུར་དཀར་རྒྱལཔོ་ལུ་བཀའ་དྲིན་བསམ་མས། ཧོ་གུར་དཀར་རྒྱལཔོ་གནམ་གྱི་དགུང་གི་ཁྲི་གདུགས་ཉིམ་བཟུམ་འདི་གིས་རྟ་ག་དེ་སྦེ་ཡོད་ག་ག་དེ་སྦེ་ཡོད་ག་དེ་ལས་ཏེ་རྟ་གི་སྐོར་ལས་དབང་ཚད་ཆ་ཚང་སྦེ་དེ་ལས་ཏེ་ཁོ་གིས་ང་ལུ་བློ་ཧྲིལ་བུམ་སྦེ་གཏད་དེ་གི་སྦེ་ཏེ་ང་ལུ་འགན་ཁུར་བཀལ། ང་ལུ་བཀའ་གནང་སྟེ་བཞག་བཞགཔ་ཨིན་ཟེར། དེ་ལས་ཏེ་ང་ར་གིས་འདི་དང་བསྟུན་པའི་ཕྱག་ཞུ་ནི་འདི་གིས་དཔོན་གྱིས་ང་ར་ལུ་མཐོང་བརྩི་བཀུར་གནང་སྟེ་གི་སྦེ་ཏེ་ད་རེས་ནངས་པ་བཟུམ་ཅིག་སྣུམ་འཁོར་མེན་སྨོ། དང་ཕུ་རྟ་ཨིན་མས་པ། ཏེ་ག་ཏེ་འགྱོ་སའི་ས་གོ་ནང་ལུ་དཔོན་གྱི་རྟ་གི་ཆིབས་ཀྱི་གྲལ་ཁ་ལས་ཆིབས་དྲག་ཤོས་འདི་ར་ཏེ་ང་ལུ་གནང་སྟེ་གི་སྦེ་ཨ་ནི་སྦེ་མཛདཔ་ཨིན་ཟེར། ད་དེ་ལས་ཏེ་ཁ་ལས་མར་ལུ་ཟ་རི་ཟ་ས་ཅིག་སྦེ་ཇ་དང་ཆང་འབྲལ་བ་མེད་པར་སྦེ་ཞིམ་ཏོག་ཏོ་སྦེ་བཞེས་སྒོ་འདི་ཚུ་གནང་མི་ཨིན་ཟེར། ད་དེ་ལས་གནམ་བྱཱར་དང་དགུན་ཟེར་མེད་པར་གནམ་དགུན་ཆད་མེད་པར་དེ་ལས་ཏེ་གཟུགས་ཁར་གྱོན་ནི་གི་བཀབ་གོ་ལ་འདི་ཚུ་ཏེ་ལོག་ཅི་ལོག་ཅི་ར་གནང་མི་ཨིན་ཟེར། ད་རེས་ནངས་པ་བཟུམ་སྦེ་ལྟོ་ལོག་མིན་འདུག་སྨོ་ལགས། ཏེ་དང་ཕུ་ཨ་ནི་སྦེ་ཨིན་པས་ལགས། ད་ཨ་ནི་འདི་ཚུ་དཔོན་གུར་དཀར་རྒྱལཔོ་ཁོ་གི་བཀའ་དྲིན་ཨིན། ཨ་ནི་བཀའ་དྲིན་འདི་སེམས་ལུ་བཅངས་བཅངས་ས་ར་དེ་ལས་ཏེ་ཡོད་ཟེར། ད་ཨ་ནི་སྦེ་སྡོད་པའི་བར་ན་ཀོ་ལུ་ར་ཏེ་དགྲ་ཚུ་དེ་ལས་ཐོན་འོང་མནོ་ཡི་གི་ཏེ་མནོ་བསམ་མ་བཏང་ཟེར་སླབ་མས། ཨ་ནི་སྦེ་དཔོན་གྱི་ཁྲི་གདུགས་ཉིམ་བཟུམ་ཅིག་གི་འོག་ལུ་ཏེ་སྐྱིད་ཉམས་སྐྱོང་སྟེ་གི་སྦེ་སྡོད་པའི་བར་ན་ཀོ་ལུ་དེ་བཟུམ་མའི་གི་དགྲ་བྱམས་ཆེ་འདི་ཚུ་ཐོན་འོང་མནོ་ཡི་གི་མནོ་བསམ་མ་བཏང་ཟེར་ལོ་རྒྱུས་མས། ད་ཨིན་ཟེར་ཅི་རུང་ར་དེ་ལས་ཏེ་སྔོན་གྱི་ལས་ར་ཨིན་པས་ཟེར་མས། རང་གི་དབང་ཐང་རྫོགསཔ་བཟུམ་ཅིག་ཨིནམ་བཟུམ་ཅིག་འདུག་ཟེར། ང་མདང་ཕྱི་རུ་ངེ་གི་གཉིད་ལམ་འདི་རྩ་དང་སྤུ་ལས་ར་མ་བཟང་། རྨི་ལམ་ངན་པ་ཙང་ཙ་མཐོང་ཅི་ཟེར་མས། ད་དམིགས་བསལ་སྦེ་ར་གཉིད་ལམ་འདི་ནང་ལུ་ཡར་ཕུ་ལས་མར་ལུ་ལུང་པའི་ཕུ་ལས་མར་ལུ་རླུང་མ་དམརཔོ་ཅིག་གནམ་མེད་ས་མེད་འཕུ་འོང་མི་གི་ཏེ་རྨི་ལམ་མཐོང་། ད་ཨ་ནི་གི་ལུང་པའི་ཕུ་ལས་མར་འོང་མི་གི་རླུང་མ་དམརཔོ་འདི་གིས་དེ་ལས་ཏེ་ཐང་ནང་ཡོད་མི་གི་རྩྭ་ར་རོ་འདི་ཚུ་ག་ར་རླུང་གིས་འབག་འགྱོ་ཡི་གི་དེ་ལས་ཏེ་རྨི་ལམ་ད་ཨ་ནི་སྦེ་མཐོང་ཅི་ཨིན་ཟེར། དེ་ལས་འདི་ཁ་ལུ་ནམ་མཁའ་ལས་མར་ལུ་ཐོག་དམརཔོ་བབས་ཏེ་གི་སྦེ་འབད་ཞིནམ་ཏེ་དེ་ནང་གི་དེ་ལས་ཏེ་སྟག་གཅན་གཟན་སྟག་ཡོད་དོ་ཨ་ནི་འདི་ཚུ་དེ་ལས་ཏེ་ཐོག་གིས་སྦེ་དེ་ལས་ཏེ་བསད་པའི་གི་ཁྲག་ངོ་དམར་ངོ་བཟོ་ཡི་གི་ཏེ་རྨི་ལམ་ད་ཨ་ནི་སྦེ་མཐོང་ཅི་ཨིན་ཟེར། ད་ཨ་ནི་འདི་ཚུ་ལུ་བརྟག་ཞིབ་དཔྱད་བལྟ་བ་ཅིན་དོན་དག་འདི་རྨི་ལམ་གྱི་དོན་དག་འདི་ཧོར་གྱི་ལུ་ངན་པ་ཧོར་གྱི་རྒྱལ་ཁབ་འདི་ཚུ་ནང་ལུ་དེ་ལས་ཏེ་ངན་པ་ཨ་ནི་བཟུམ་ཅིག་སྦེ་ཤར་ཡི་ཟེར། ད་གླིང་གི་རྟ་འདི་ད་ཨ་ནི་རླུང་འདི་གླིང་གི་རྟ་གི་བང་ཁ་བཟུམ་ཅིག་འདུག་ཟེར་སླབ་མས། ད་ཏེ་རླུང་ལངམ་ད་ལུ་རྩྭ་འདི་ཚུ་འབག་མི་འདི་ང་བཅས་ཧོར་གྱི་རྟ་དང་ཨ་ནི་འདི་ཚུ་འབག་འགྱོ་དོ་བཟུམ་མའི་གི་ཏེ་ལྟས་ཅིག་འདུག་ཟེར། ད་ས་གཞི་གཅིག་ཁར་མི་བཞག་པར་ ཏེ་ཁོང་གིས་ཨ་ནི་སྦེ་ཏེ་བདའ་འགྱོ་ནི་བཟུམ་གྱི་རྟགས་མཚན་ཅིག་ཨིན་པས་ཟེར་སླབ་མས། དེ་བཟུམ་སྦེ་དེ་ལས་ཏེ་ཐོག་བབས་ཏེ་གི་སྦེ་དེ་ལས་ཏེ་རྟགས་གསལ་མི་གི་ཏེ་རྨི་ལམ་གྱི་རྟགས་གསལ་ནི་ག་ཅི་སྨོ་ཟེར་བ་ཅིན་གླིང་འདི་ཚུ་གནམ་ལྕགས་ཀྱི་ཐོག་བཟུམ་སྦེ་ཏེ་ང་གནམ་ཡང་དཔའ་བོ་འདི་སྟག་བཟུམ་ཅིག་ལུ་མནོ་བསམ་བཏང་སྦེ་ད་ཨ་ནི་ལུངམ་ཆུང་ཀུ་ཅིག་གི་ནང་ན་ལུ་དེ་ལས་ཏེ་གླིང་གི་དཔའ་བརྟུལ་གྱིས་ང་སྲོག་བཅད་ནི་གི་ལྟས་ངན་བཟུམ་ཅིག་འདུག་ཟེར། ད་མནོ་བསམ་བཏང་མས། ཨིན་རུང་ར་ང་རའི་གི་སེམས་ཀྱི་མནོ་བསམ་བཏང་ཐངས་ཨིན། རྨི་ལམ་ལུ་བདེན་འཛིན་མི་འོང་། ཨིན་རུང་ང་རའི་གི་སེམས་ཁ་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ཅིག་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ང་ར་ཤི་སོང་མ་ཤི་ང་མ་ཤི་ཚུན་ཚོད་ཀྱི་བར་ན་གུ་ལུ་ང་ཧོར་གྱི་རྟ་འདི་ཚུ་དགྲ་བྱམས་ཆེན་གྱི་ལག་པར་ཕུད་རྡོག་གཅིག་ར་མི་སྤྲོད་ཟེར་མི་གི་ཁས་ལེན་དམ་བཅའ་ཡོད། ང་གིས་ཤོར་ཡང་མི་ཤོར་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ལཱ་དང་ལཱ་ར་ཟེར་རུང་ར་དཔོན་གྱིས་ཐོབ་གོ་ས་གནང་། ཟ་ནི་འཐུང་ནི་གནང་། བཀབ་གོ་ལ་གནང་། བདག་རྐྱེན་སྤྲོད་གནང་མི་འདི་ཏན་ཏན་ཉམས་དགའ་བའི་སྐབས་ལུ་ག་ནི་མིན་འདུག། ད་རེས་ཨ་ནི་ནང་ཐོབ་པའི་གི་སྐབས་ལུ་ཏེ་རང་གི་འགན་འཁྲི་འདི་རང་གིས་འབག་མ་ཚུགས་པར་རང་གི་རྟ་འདི་རོགས་ཀྱི་ལག་པར་ཤོར་སོང་པ་ཅིན་ང་གནམ་ལ་དཔའ་བོ་མེད་མི་གི་རྟགས་ཨིན། དེ་འབད་ནི་འདི་གིས་ང་ཤི་སོང་མ་ཤི་ང་མ་ཤི་ཚུན་ཚོད་ཀྱི་ནང་འཁོད་ལུ་སེར་པོ་ཧོར་གྱི་རྟ་འདི་ཚུ་ཕུད་རྡོག་གཅིག་ར་མི་གི་ལག་པར་མི་ཚུད། མི་གིས་བདའ་འགྱོ་མི་ཚུགས་ཟེར། བདའ་འགྱོ་ནི་གི་དོགས་པ་དེ་ང་ལུ་མ་པ་ལས་ར་མེད་སྨ་རེ་ཟེར། ད་གང་གི་ལག་པ་ན་ཡོད་མི་གི་སེམས་ཅན་དེ་འབྲོང་འདི་ཚུ་སླབ་མས། ཏེ་སྐྱེ་སྲིད་ཀྱི་ས་གོ་ཡང་རྫ་རོང་ནང་ཨིན་ཟེར་སླབ་མས། འཁྱམས་ས་ཡང་རྫ་རོང་ནང་ཨིན་ཟེར་སླབ་མས། ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་སྡོད་རང་ཅིག་སྦེ་སྡོད་ནི་འདི་གིས་ཏེ་ཁོང་ཡང་ད་རེས་ནང་ལུ་དམག་གི་དཔུང་རྒྱབ་མིན་ནུག་པ། ཏེ་ཁོང་ར་རྐྱངམ་ཅིག་ར་མས། ཨ་ནི་འབད་ནི་འདི་གིས་ཆ་རོགས་མེད་རུང་ཏེ་འབྲོང་འདི་སྐྱེ་ས་རྫ་རོང་ནང་ཨིན། འཁྱམས་ས་རྫ་རོང་ནང་ཨིན། ཤི་ས་རྫ་རོང་ནང་ཨིན། ཆ་རོགས་མེད་པ། ཨ་ནི་བཟུམ་སྦེ་ང་ཡང་གཞན་དེ་བཞིན་དམག་གི་དཔུང་རོགས་ཡོད་པ་ཅིན་ཤོར་དགོ་པའི་མེད། ག་དེམ་ཅིག་སྦེ་ཤོར་སོང་རུང་འགྱོད་པ་ག་ནི་མེད། ང་ར་གིས་འབད་ཚུགས་མི་འདི་ང་ར་གིས་འབད་ནི་ཨིན་ཟེར། ད་དེ་བཟུམ་སྦེ་དེ་ལས་ཏེ་ནཱ་ལས་ཕར་ལུ་དེ་ལས་ཏེ་ཁོ་གིས་དཔེ་བཞག་ནི་སླབ་མས། འགྱོད་པ་ཁོ་གིས་ག་དེམ་ཅིག་སྦེ་ཁོ་གིས་ཁོ་རའི་སྲོག་ལུ་ཐུག་སོང་རུང་འགྱོད་པ་ག་ནི་མེད་ཟེར། ད་ང་དཔའ་བོ་གནམ་ལྷ་དཔའ་བོ་ང་ལུ་དེ་ལས་ཏེ་དགྲ་བྱམས་ཆེན་ཐོག་བཟུམ་སྦེ་བྱུང་སྟེ་གི་སྦེ་ང་གི་སྲོག་ལུ་ཐུག་སོང་ཅི་རུང་ར་ཏེ་ང་ལུ་འགྱོད་པའི་གི་སེམས་འདི་རྩ་དང་སྤུ་ལས་ར་མེད་སྨ་རེ་ཟེར། ད་ང་རའི་གི་རྨི་ལམ་གྱི་བརྟག་པ་ག་ཅི་ལུ་བལྟ་ཟེར་ཟེར་ཅི་རུང་ར་ཧོར་གྱི་རྒྱལ་ཁབ་འདི་ཡུན་རིངམོ་སྦེ་མི་བརྟན་ནི་བཟུམ་ཅིག་འདུག་ཟེར། དམིགས་བསལ་སྦེ་ར་དཔོན་གུར་དཀར་རྒྱལ་ཁོ་ར་སྐུ་ཚེ་བརྟན་ཏོག་ཏོ་སྦེ་བཞུགས་ག་མི་བཞུགས་རྩ་དང་སྤུ་ལས་ར་མི་ཤེས་པས་ཟེར། ད་ག་དེམ་ཅིག་སྦེ་ད་དཔོན་གུར་དཀར་རྒྱལ་པོའི་གི་སྐུ་ཚེ་འདི་མ་བརྟན་པར་སྦེ་ཤོར་སོང་བཟུམ་ཅིག་འབད་བ་ཅིན་འདི་ཧོར་གྱི་རྒྱལ་ཁབ་འདི་ཏེ་ལོ་རྒྱུས་ར་སླབ་མི་དགོ་འོ་ཟེར། གཟུགས་ཁར་གྱོན་མི་གི་གོ་ལ་ཕུད་བཞག་དོ་བཟུམ་ཅིག་ར་ཨིན་ཟེར། ད་ཨིན་ཟེར་ཅི་རུང་ར་ཐབས་ག་ནི་མེད། རང་རང་སོ་སོ་གི་ཚེ་ཧེ་མ་གི་ལས་ར་ཨིན། དེ་ལས་ཏེ་དེ་ལུ་གདོང་ལེན་མ་འབད་བར་རྒྱལ་ཁབ་དེ་ནང་གི་སྐྱིད་དེ་ནང་གི་མི་སེར་པའི་སྐྱིད་དེ་ལས་ཏེ་འབད་ཞིནམ་ལས་སོ་མ་ཐོན་རུང་སེན་མོ་ཨིནམ་ཅིག་ར་བཏབ་དགོ་ཟེར། སེན་མོ་ཨིན་རུང་བཏབ་དགོ། དེ་འབད་ནི་འདི་གིས་ད་མི་ཚེ་འདི་ནང་ལུ་དེ་སྦེ་སྡོད་ནི་གི་གོ་སྐབས་མ་ཐོབ་ཟེར་ཅི་རུང་ར་ཚེ་ཕྱི་མ་དག་པའི་ཞིང་ཁམས་ལུ་སྐྱེ་ནི་གི་སྨོན་ལམ་དཀར་པོའི་གི་དགེ་བའི་སྨོན་ལམ་གྱིས་མཚམས་སྦྱརཝ་ཨིན་ཟེར། ད་ག་དེམ་ཅིག་སྦེ་ཏེ་ཁོ་ང་ཤི་སོང་རུང་གུར་དཀར་རྒྱལ་པོའི་གི་དེ་ལས་ཏེ་བསྟན་སྲིད་འདི་ཚུ་བརྟན་ཏོག་ཏོ་སྦེ་རང་བཙན་འདི་ཚུ་བརྟན་ཏོག་ཏོ་ཡོད་པ་ཅིན་ཏེ་ངེ་གི་ད་ཤི་སོང་པ་ཅིན་ངེ་གི་ཁ་ཆེམས་བཟུམ་ཅིག་སྦེ་དཔོན་གུར་དཀར་རྒྱལཔོ་ལུ་ཨ་ནི་འདི་ཚུ་ལོ་རྒྱུས་འདི་ཚུ་ཨ་ནི་དང་ཨ་ནི་དེ་ལས་ཞུ་ནི་ཡོད་ཟེར། ཨ་ནི་འདི་ཚུ་ཁྱེད་ཀྱིས་མ་ཚང་ཚངམ་སྦེ་ཞུ་དགོ་སྨ་རེ་ཟེར། ཁོ་གིས་ཨ་ནི་སྦེ་ཁོ་རའི་གི་འོག་ལས་ཀྱི་འདི་ཚུ་ལུ་ལོ་རྒྱུས་འདི་ཚུ་སླབ་སྟེ་གི་སྦེ་གླུ་བཏང་སྡོད་པའི་གི་བར་ན་ཁོ་ལུ་དཔོན་གུར་དཀར་རྒྱལ་པོའི་གི་ལུ་ཞུ་ནི་གི་དེ་ལས་ཏེ་ཁོ་རའི་གི་ཁ་ཆེམས་བཟུམ་འདི་སླབ་མ་ཚུགས་མི་ཅིག་གི་བར་ན་ཁོ་ལུ་ར་གླིང་གི་དཔའ་བརྟུལ་གྱི་གྲལ་ཁ་ལས་ཁོ་བཏུལ་མི་གི་དཔའ་བོ་སེང་སྟག་ཨ་དོམ་འདི་དང་གུང་པ་ཨ་ནི་ཁོང་དཔོན་གཡོག་22འདུག་ཟེར་མི་ཁལ་གཅིག་གཉིས་པ་ལ་གི་འོག་ལུ་11 ཁོ་གི་འོག་ལུ་11ཡོད་དོ་མས། ཨ་ནི་འདི་ཚུ་དེ་ལས་ཏེ་ནམ་མཁའ་ལས་རྐངམ་མི་གི་མདའ་ཟེར་རྐྱབ་ནི་འདུག་སྨོ། ཨ་ནི་བཟུམ་སྦེ་ཏེ་ཅིག་ཤུལ་ཤུལ་སྦེ་ཅིག་འོ་ཅིག་རྒྱུག་སྦེ་ཨ་ནི་སྦེ་ཐོན་ཐོན་ཡི་ཟེར་ཨིན་པས། ཏེ་ཐོན་འོང་མི་སྒང་ལས་དེ་ལས་ཏེ་གནམ་ལྷ་ཧོར་གྱི་དཔའ་བོ་གནམ་ལྷ་འདི་གིས་གླུ་འདི་བཏང་འཕྲོ་སྦེ་ར་དེ་ལས་ཏེ་གླུ་འདི་སྐེད་པ་བཅད་བཞག་སྟེ་གི་སྦེ་གུར་དཀར་རྒྱལཔོ་ལུ་ཞུ་ནི་གི་ལོ་རྒྱུས་འདི་ཚུ་དེ་ལས་ཏེ་སླབ་མ་ཚུགས་པར་སླབ་མ་ཁོ་མ་ དེ་ལས་ཨ་ནི་སྦེ་བཞག་དགོཔ་ཐལ་སོ་ཡི་ཟེར་ཨིན་པས་ལགས། ད་དེ་ལས་ཁོ་གིས་དེ་ཤུལ་ལས་སླབ་མས་ཟེར་མས། ཡ་ད་འབདན་ཆ་ར་ཆ་ཁྱབ་ནཱ་སྡོད་མི་དགོ། ཚེ་ཉིན་དེ་བྱོག་སོང་ཟེར། ད་ད་ལྟོ་གི་གཏམ་དང་བྱ་བ་འདི་ཚུ་ལུ་ལཱ་དང་བྱ་བ་འདི་ཚུ་ལུ་བལྟ་བ་ཅིན་ལེགས་ཤོམ་ཅིག་རྩ་ལས་མི་འགྱོ། ཆ་ར་ཆ་ཁྱབ་དེ་འཕྲོ་ལས་ར་བྱོག་སོང་། བྱོག་སོང་ཞིནམ་ལས་དཔོན་གུར་དཀར་རྒྱལ་པོའི་གི་སྐུ་མདུན་བཅར་ཞིནམ་ལས་ད་ཨ་ནི་སྦེ་གླིང་གི་དམག་གིས་ནཱ་ཐོན་འདུག་ཟེར་མི་གི་ལོ་རྒྱུས་འདི་ཚུ་ཞིབ་ཆ་སྦེ་ཞུ་ཟེར། ད་དེ་ལས་ཕར་ལས་དམག་གི་དཔུང་འདི་ཚུ་དམག་འདི་ཚུ་ཏེ་ཚུར་འཁྱིད་ཤོག་ཟེར། ད་ཨ་ནི་སྦེ་འབད་བ་ཅིན་ང་བཅས་ཀྱིས་ཁོང་ལུ་ཐུབ་ར་ཐུབ་ཟེར། ཏེ་དེ་གི་བར་ན་ཀོ་ལུ་ང་གནམ་ལྷ་དཔའ་བོ་གིས་ཁོ་གི་གདོང་འདི་ང་གིས་ཟད་སོ་མི་ཚུགས། ཏེ་ང་གིས་ཏེ་རྩ་འདྲེ་གེ་ཟེར། ང་གིས་སྟོབས་འདྲེ་གེ། ཆ་ར་ཆ་ཁྱབ་སྡོད་མི་དགོ། དེ་ལས་སོང་ཟེར་ཞུ་ཞིནམ་དེ་ལས་ཁོང་གིས་ཧེང་སྐལ་ར་དེ་ལས་དམག་རྐྱབ་ནི་གི་དོན་དག་ལུ་གོ་ཁྲབ་དང་གོ་མཚོན་འདི་ཚུ་ཀྲིག་ཀྲི་སྦེ་འབད་ཞིནམ་ད་ཨ་ནི་སྦེ་གྲ་སྒྲིག་རྐྱབ་ད་ལུ་ཏེ་ཨ་ནི་སྦེ་སྡོད་པའི་བར་ན་ཀོ་ལུ་དེ་ལས་ཏེ་གུང་པ་གླིང་གི་དཔའ་བརྟུལ་གུང་པ་དང་ཁོང་སྡེ་ཚན་གཅིག་འདི་གིས་དེ་ལས་ཏེ་འགྱོ་ཞིནམ་དེ་ལས་ཏེ་རྟ་འདི་ཚུ་རིམ་པ་བཞིན་དུ་གི་སྦེ་དེ་ལས་ཏེ་ཅོག་སྟེ་གི་སྦེ་རྟ་འདི་ཚུ་ཁ་སྐོང་ཡི་ཟེར་ཨིན་པས། རྟ་འདི་ཚུ་ཚུར་ཁ་སྐོང་། ད་ཨ་ནི་སྦེ་འབད་བའི་སྐབས་ལུ་ཏེ་དཔའ་ལ་གིས་ཕྲང་ཕྲང་ར་ཁོ་གི་གདོང་གིས་མ་འགྱུར་བར་སྦེ་དེ་ལས་ཏེ་རྟ་རྫི་དེ་ལས་ཏེ་བྱོག་འགྱོ་མི་འདི་ཚུ་རྟིང་བདའ་བདའ་སྟེ་གི་སྦེ་དེ་ལས་ཏེ་ཁོང་བཏང་ད་པ་ཅིན་ད་དེ་ལས་ཏེ་ར་མ་ལས་དམག་ཐོན་ད་པ་ཅིན་དེ་ལས་ཏེ་སྟབས་མི་བདེ་ཟེར་ཞིནམ་ཏེ་ཁོང་རྟིང་བདའ་བདའ་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་ཧོར་གྱི་རྟ་དཔོན་ཧོར་གྱི་དཔའ་བོ་དེ་ལས་གནམ་ལྷ་དཔའ་བོ་འདི་གིས་ཏེ་དེ་སྦེ་དཔའ་ལ་གིས་དེ་གི་སྦེ་སྐད་རྐྱབ་ཅི་ཟེར་མས། ཡ་ཁོ་རེ་ཟེར། མི་སྐྱ་ཀ་ཁྱོད་ཟེར། ཡང་རུང་བཟུམ་སྦེ་བྱོག་འགྱོ་མི་གི་མི་འདི་ཚུ་ལུ་བྱོག་འགྱོཝ་ད་ལུ་རྟ་གི་རྟིང་བདའ་བདའ་འགྱོ་ཡི་སྲོལ་མེད་ཟེར། དེ་བཟུམ་སྦེ་མི་སྡར་མ་དོན་ཧིང་མེད་པར་བྱོག་འགྱོ་མི་འདི་ཚུ་གི་རྟིང་བདའ་སྟེ་གི་ཕོ་དཔའ་བོ་འདི་ཚུ་གིས་བདའ་ཡི་གི་སྲོལ་མེད་ཟེར། དེ་འབདཝ་ད་ཁྱོད་ཚ་ཁ་ཚུད་ཁྱོད་ཕོ་དཔའ་བོ་ཨིནམ་བཟུམ་ཅིག་འབད་བ་ཅིན་ངེའི་གདོང་གིས་དེ་གི་སྦེ་ལོང་ཤོག་ཟེར། ངེའི་གདོང་བཅར་ཤོག། བྱོག་འགྱོ་མི་ཚུ་གི་རྟིང་བདའ་མ་སྡོད་པར་ཚ་ཁ་ཚུད་པ་ཅིན་ངེའི་གི་གདོང་གིས་དེ་གི་སྦེ་ལོང་ཤོག་ཟེར། ཁོ་གིས་ནཱ་ལས་ཕར་སྐད་ཤུགས་སྦེ་ད་ཨ་ནི་སྦེ་རྐྱབ་པའི་ཁར་ལུ་དེ་འབད་བ་ཅིན་ཧ་ཧ་ཟེར་ཏེ་མི་འདོད་པའི་གི་གཏམ་ད་ཨ་ནི་བཟུམ་སྦེ་སླབ་ད་ལུ་དེ་ལས་དཔའ་བོ་སེང་སྟག་ཨ་དོམ་འདི་ང་གིས་གཏིང་ལས་ལངམ་ཤུལ་དེ་ལས་ཏེ་བྱོག་འགྱོ་མི་གི་སྡེ་ཚན་ཅིག་དེ་ལས་ཨ་ནི་ལུ་ཁོ་རའི་གི་དཔའ་ལ་གི་མཚོན་ལེབ་ཤིང་ཟེར་མི་འདི་ཁར་ལུ་ཡོངས་ལུ་དྲངས་བཞག་སྦེ་འབད་ཤུལ་དེ་ལས་ཏེ་བྱོག་འགྱོ་མི་གི་སྡེ་ཚན་ཅིག་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དཔའ་ལ་གིས་ཕར་ལས་ཚུར་ལོག་འབད་ཤུལ་དེ་ལས་ཁོ་གི་གདོང་དེ་སྦེ་ཏེ་འོང་མི་ཤུལ་སླབ་ཅི་ཟེར་མས། ཡ་ཁོ་རེ་ཟེར་བ་ཅིན་ཏེ་ནཱ་ལས་ཕར་ཁོ་གིས་དེ་ལས་ཏེ་ང་བཅས་འབད་བ་ཅིན་ཏེ་མི་འདོད་པའི་གི་རྣམ་འགྱུར་གྱི་ཐོག་ལུ་མེད་དོ། ཧ་ཧ་དང་ཧེ་ཧེ་ཟེར་ཚར་གཅིག་ཨ་ནི་སྦེ་དགའ་ཡོད་ཤུལ་དེ་བཟུམ་མའི་གི་རྒྱུད་འདྲ་མི་འདྲ་ཟེར་ཡ་མཚན་ཆེན་པོ་ཤོད་ཟེར་ཝའི་ཟེར། མི་ཚེ་ཟད་དང་ཤི་རནམ་ད་གི་ལུ་ཨ་ནི་སྦེ་ཁོ་གི་དཔའ་ལ་གིས་ཕར་ལས་ཁོ་གི་གདོང་གིས་དེ་གི་སྦེ་རྒྱུག་འོངམ་ད་ལུ་དེ་ལས་ནཱ་ལས་ད་རུང་དཔའ་བོ་གནམ་ལྷ་འདི་གིས་ཏེ་གནམ་ལྷ་དཔའ་བོ་འདི་གིས་དཔའ་ལ་གིས་དེ་གི་སྦེ་གནམ་མེད་ས་མེད་ཀྱི་ཤུགས་སྦེ་ཁོ་སྐྱེས་བུ་དཔའ་བོ་འབད་ནི་འདི་གིས་ཧ་ཧ་ཧེ་ཧེ་ཟེར་དགའ་འོང་མས་ཏེ། དེ་བཟུམ་མའི་གི་ཡ་མཚན་ཆེ་མི་ཆེ་ཝའི་ཟེར། དེ་བཟུམ་མའི་གི་རྒྱུད་འདྲ་མི་འདྲ་ཝའི་ཟེར། མི་ཚེ་ཟད་ཤི་རནམ་ད་ལུ་རྣམ་འགྱུར་མ་འདྲཝ་དེ་ལེ་ཤ་སྟོན་ནི་འདུག་སྨོ་ཟེར། ང་མ་ཤི་བར་ཚེ་རིངམོ་སྡོད་པ་ཅིན་དེ་ལས་ཏེ་ལེ་ཤ་མཐོང་ནི་ཡོད་ཟེར་མི་དེ་བདེན་མས་སྨ་རེ་ཟེར། ང་ཁ་ཙ་མ་ཤི་བར་ང་ཁ་ཙ་ཤི་སོང་པ་ཅིན་བློ་འགྱོད་ནི་མས་ཟེར་མས། ང་ཁ་ཙ་མ་ཤི་བར་ད་རེས་སྡོད་ནི་འདི་གིས་མིག་ཏོ་ཁ་མ་འདྲཝ་ད་ཨ་ནི་བཟུམ་ཅིག་མཐོང་ཅི་ཟེར། ཁ་ཙ་ཤི་སོང་པ་ཅིན་ང་བློ་འགྱོད་སྐྱེ་ནི་མས། ཨ་ནི་ཁྱོད་བཟུམ་མའི་གི་མི་ཚེ་ཟད་ཟདཔ་ཤི་རནམ་ད་ལུ་འབད་བཞག་མ་འདྲཝ་ལེ་ཤ་མཐོང་ནི་འདུག་པ་ཏེ་ཟེར་བ་ཅིན་ཨ་ཁ་ཁ་ཙུག་ཙུག་ཟེར་སླབ་མས། ང་བཅས་བཟུམ་ཅིག་འབད་བ་ཅིན་ཨ་ལ་ལ་ཝའི་ང་ཟེར་ཏེ་ཕར་གྱི་མི་འདི་ཁྲག་ལུ་ལྷོངམ་མས་ཏེ། གནམ་མེད་ས་མེད་དགའ། ཨ་ནི་སྦེ་དེ་བཟུམ་མའི་གི་ལྟདམོ་ཝའི་ཟེར། ད་ཁྱོད་མ་འཚབ་ཟེར་སླབ་མས། ད་ཁྱོད་ཤི་ནི་ལུ་མ་འཚབ་སྨ་རེ་ཟེར་སླབ་མས། ཁོ་གིས་ཕར་ལས་དཔའ་ལ་སེང་སྟག་ཨ་དོམ་གིས་དེ་གི་སྦེ་ཁྱོད་ཤི་ནི་ལུ་མ་འཚབ། ཁྱོད་ཤི་ནི་ཤི་ར་ཤི་འོང་ཟེར། ཁྱོད་ཤི་ནི་གི་སྲོག་བཅད་མི་འདི་ཨ་ནི་འཆི་བདག་གཤིན་རྗེ་འདི་ཨིན་ཟེར་མས། ཨ་ནི་ཁྱོད་ཤི་ནི་ལུ་མ་འཚབ་པར་དང་པ་ར་ང་ཁྱོད་སྲོག་བཅད་ཀྱི་ཤན་པ་འཆི་བདག་གཤིན་རྗེ་འདི་ང་ཨིན། ཨ་ནི་འཆི་བདག་གཤིན་རྗེ་ངེ་གི་གན་རྒྱ་ཟེར་ཏེ་དགྲ་འདི་ཁྱོད་ཀྱིས་ཚར་གཅིག་ཉན་སྨ་རེ་ཟེར། ཁྱོད་ཀྱི་སྲོག་གཅོད་པའི་གི་འཆི་བདག་གཤིན་རྗེ་འདི་གི་དགྲ་འདི་ཨིན་ཟེར། ཨ་ནི་ཁྱོད་ཚར་གཅིག་ཉན་ཟེར་ཞུ་དོ། ཁོ་གིས་དཔའ་ལ་སེང་སྟག་ཨ་དོམ་ལུ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ། ད་རེས་ཨ་ནཱ་བཞག་གེ་ལགས།